ལགས་སོ། སྐུ་གཟུགས་བཟང་པོ་ལགས། ད་ད་རེས་ཀྱི་དོན་ཚན་ནང་ལུ་ཏེ་ང་བཅས་ཀྱི་ཨ་ནཱ་ཧ་ཐུ་ལུ་ཡོད་པའི་གི་ད་ཨ་ནཱ་པེསཊ་ཨིན་ལོ། ཏེ་ཀཊ་ཨིན་ལོ། ཀོ་པི་ཨིན་ལོ། ཕོར་མེཊ་པེན་ཊར་ཨིན་ལོ། ཀི་ལིབ་བོཌ་ཨིན་ལོ་ཟེར། ཏེ་ཨ་ནི་ཚུ་གི་སྐོར་ལས་ཅིག་ཏེ་ད་རེས་ང་བཅས་ཀྱིས་སྦྱོང་བརྡར་ཅིག་འབད་ད་གེ་སྨོ་ལགས། ད་ཨ་ནི་འབདཝ་ད་ལུ་དང་པ་ར་ང་བཅས་ཀྱིས་ཀཊ་ཟེར་མི་འདི་ཏེ་ག་དེ་སྦེ་འབད་དོ་ཡོདཔ་ཨིན་ན་གི་སྐོར་ལས་ཅིག་ཏེ་ཞུ་གེ་ལགས། ད་ཨ་ནི་འབདཝ་ད་ལུ་ང་གིས་ད་ལྟོ་ནཱ་ཕོལ་ཌར་གཉིས་ཏེ་ཁ་ཕྱེ་སྟེ་ཡོད་ལགས། ད་ཨ་ནི་ནང་ལས་ད་ང་གིས་ཀཊ་འབད་བ་ཅིན་ད་ང་ཨ་ནི་ཀཊ་འབད་ནི་ཨིན་ལགས། ད་ཨ་ནི་འབད་བ་ཅིན་ད་དེ་ལས་ཀཊ་འདི་མའུསི་གི་ཐོག་ལས་སྦེ་ཏེ་མཛུབ་མོ་གཡས་ཧ་ཐུ་གི་འདི་མནན། ཏེ་དེ་ལས་ཀཊ་ཟེར་མི་འདི་ཨ་ནི་སྦེ་རྐྱབ་འབག་ནི་ཨིན་ཟེར་ཞུ་དོ་ལགས། ད་ཀཊ་ཟེར་མི་འདི་གི་དོན་དག་འདི་ངོ་མ་ཨིན་མས་ག་ལགས། ད་ཀཊ་ཟེར་མི་འདི་གིས་ཁོ་ནི་སྦེ་ཡིག་ཆ་ག་ཏེ་ར་ཡོད་དེ་འབད་དེ་འབད་རུང་ར་ཏེ་ཨ་ནི་ཡིག་ཆ་འདི་རང་གི་དགོ་མི་ཡིག་ཆ་འདི་འདི་ནང་ལས་གདམ་ཁ་རྐྱབ་འབད་ཞིནམ་ལས་སྦེ་ཏེ་མའུསི་གི་གཡས་ཧ་ཐུ་ལུ་མནན་ཅིན་ཏེ་དེ་ལས་ཨ་ནི་ལས་མར་ཨོབ་ཤཱན་ལེ་ཤ་ཅིག་ར་ཤར་འོང་ནི་འདུག་པ་ལགས། ཏེ་ཨ་ནི་ནང་ལས་ཀཊ་ཟེར་མི་འདི་ཏེ་མནན་སྦེ་ཏེ་ཀཊ་ཟེར་མི་འདི་དེ་སྦེ་རྐྱབ་འབག་ནི་ཨིན་ཟེར་ཞུ་དོ་ལགས། ཀཊ་ཟེར་མི་གི་ལཱ་འབད་ཐངས་འདི་ལགས། ཏེ་མདོར་བསྡུ་བ་ཅིན་ཀཊ་ཟེར་མི་འདི་གིས་ཏེ་དེ་ལས་ས་གོ་འདི་ནང་ལས་ཏེ་མ་པ་ལས་ར་ཏེ་དེ་ལས་བཏོན་བཏང་དོ་ཡོདཔ་ཨིན་ཟེར་ཞུ་དོ་ལགས། ད་དེ་ལས་ཀོ་པི་གཉིས་པ་ཀོ་པི་ཟེར་མི་འདི་ཏེ་ག་དེ་སྦེ་འབད་དོ་ཡོདཔ་ཨིན་ན་ཟེར་སླབ་ད་ལུ་ཀོ་པི་ཟེར་མི་འདི་འབད་བ་ཅིན་ད་རུང་ཏེ་དེ་བཟུམ་སྦེ་ར་ཀཊ་རྐྱབ་དོ་བཟུམ་སྦེ་ར་ཏེ་རང་དགོ་མི་ཡིག་ཆ་འདི་ཏེ་དེ་ལས་གདམ་ཁ་རྐྱབ། གདམ་ཁ་རྐྱབ་ཚར་བའི་ཤུལ་ཤུལ་ལུ་ཏེ་ཨ་ནཱ་ལུ་བྱོན་ཞིནམ་ལས་སྦེ་ད་རེས་ག་ལས་སྦེ་ཀོ་པི་ཟེར་རྐྱབ་རུང་བཏུབ་ལགས། ཏེ་ཨ་ནཱ་ལུ་མནནམ་ད་ལུ་འདི་ནང་ལུ་ད་རུང་ག་ཅི་ཅིག་བསྟན་དེས་ཟེར་སླབ་པ་ཅིན་ཨ་ནཱ་ཀོ་པི་ཀོན་ཊོལ་སི་ཟེར་ཀི་བོཌ་གི་ཐོག་ལས་ཏེ་ཀོན་ཊོལ་མནན་སི་མནན་པ་ཅིན་དེ་ཡང་ཀོ་པི་འགྱོ་བཏུབ་ཟེར་ཏེ་དེ་སྦེ་སྟོནམ་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ད་མའུསི་གི་ཐོག་ལས་མཛུབ་མོ་གཡས་ཧ་ཐུ་གི་འདི་མནནམ་ད་ལུ་ཏེ་དེ་ལས་ཀོ་པི་ཟེར་མི་འདི་འོངམ་ཨིན་ལགས། ད་ཨ་ནི་ཀོ་པི་ཟེར་མི་འདི་གིས་ག་ཅི་འབད་དོ་ཡོདཔ་སྨོ་ཟེར་སླབ་ད་ལུ་གཙོ་བོ་འདྲ་བཤུས་ལེན་དོ་ཡོདཔ་ཨིན་མས་ལགས། ད་ཨ་ནི་གིས་འདྲ་བཤུས་ཕབ་དོ་ཡོདཔ་ཨིན་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ཀཊ་རྐྱབ་ཐངས་དང་ཀོ་པི་རྐྱབ་ཐངས་འདི་ཨ་ནི་སྦེ་ཨིན་ལགས། ད་ཀཊ་རྐྱབ་བཟུམ་ཅིག་འབད་བ་ཅིན་ད་ཨ་ནི་ནང་ལས་ར་འཐོན་ཡར་འགྱོ་སྨོ་ཤིག་ལགས། ད་དེ་ལས་ཀོ་པི་རྐྱབ་བཟུམ་ཅིག་འབད་བ་ཅིན་འདི་ད་ར་འདི་འོང་ལགས། འདི་ནང་ར་འདི་འོང་། ཏེ་འདི་ཅོག་གཅིག་གིས་འདྲ་བཤུས་ཅིག་ལེན་འབག་འགྱོ་དོ་ཡོདཔ་ཨིན་ཟེར་ཞུ་དོ་ལགས། ད་དེ་ལས་ད་ཨ་ནི་པེསཊ་ཟེར་མི་འདི་ད་ཨ་ནི་པེསཊ་ཟེར་མི་འདི་ཨིནམ་བཟུམ་ཅིག་འབད་བ་ཅིན་ད་ནཱ་ད་ལྟོ་ང་བཅས་ཀྱིས་ཨ་ནཱ་ལས་ཡི་གུ་ཨ་ནེམ་ཅིག་ཏེ་འདྲ་བཤུས་ལེན་གེ་སྨོ་ལགས། ད་ཀོ་པི་རྐྱབ་ཅི་སྨོ་ཤིག་ལགས། ད་ཀོ་པི་རྐྱབ། ད་དེ་ལས་ཨ་ནི་བཟུམ་ཅིག་ནང་ལུ་འབག་འགྱོ་སྦེ་འབད་བ་ཅིན་ད་པེསཊ་ཟེར་མི་འདི་འབད་ནི་ལགས། ཕར་ལས་འདྲ་བཤུས་ལེན་མི་འདི་ཏེ་ཨ་ནཱ་ལུ་ཏེ་དེ་ལས་ཕབ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཕྲང་ཕྲང་ཡར་པེསཊ་གུ་མནེམ་བཏང་པ་ཅིན་ཁོ་ཕྲང་ཕྲང་ནཱ་དེ་སྦེ་ཤར་ཐོན་འོང་ཟེར་ཞུ་དོ་ལགས། ཨ་ནི་སྦེ་ཤར་ཐོན་འོང་ཟེར། ད་དེ་སྦེ་མེན་པར་འབད་ཞིནམ་ལས་པེསཊ་གི་མགུ་ཏོ་གུ་ལུ་ཨེ་རོ་ཅིག་འདུག་པ་ལགས། ཏེ་ཨ་ནི་ཨེ་རོ་འདི་གུ་མནེམ་བཟུམ་ཅིག་འབད་བ་ཅིན་ཏེ་པེསཊ་འབད་ནི་གི་ཨོབ་ཤཱན་ཏེ་དག་པ་ཅིག་བྱིན་ནི་འདུག་ལགས། ད་ནཱ་ལུ་ཨིན་མས་ག་ལགས། ད་ཨ་ནི་ཚུ་ཡང་ནཱ་བུ་གིས་ཨ་ནི་སྦེ་སྦྱང་བརྡར་གནང་བཏང་པ་བལྟ་བ་ཅིན་ཏེ་ཁེ་ཕན་ཅིག་དྲག་འདུག་ཟེར་ཞུ་དོ། ཏེ་ག་ཅི་སྦེ་ཟེར་བ་ཅིན་པེསཊ་འབདཝ་ད་ལུ་ལ་ལུ་ཅིག་འདི་ཏེ་ཕར་གྱི་ཕོར་མེཊ་ནང་ལུ་བཟོ་བཟོཝ་ད་ཕར་ལུ་ཡིག་གཟུགས་རྫོང་ཁ་གི་ཡིག་གཟུགས་ཅིག་བཞག་ཚད་གཞི་ཕར་ལུ་གཏན་འབེབས་རྐྱབ་རྐྱབ་ཅིག་ཏེ་ནཱ་གི་འདི་ནང་ལུ་པེསཊ་འབད་འོངམ་ད་ལུ་འདི་ནང་ལུ་ཡང་ཏེ་ཅོག་གཅིག་སྦེ་དགོ་པ་ཅིན་ཏེ་དེ་སྦེ་ར་བཞག་བཏུབ་པས་ལགས། དེ་མེན་པར་འབད་ཞིནམ་ལས་སོར་བཏང་དགོ་པ་ཅིན་དེ་ཡང་འདི་ནང་ལས་སོར་བཏང་བཏུབ་པས་ཟེར་ཞུ་དོ། ཏེ་ཨ་ནི་འབདཝ་ད་ལུ་དེ་གིས་ཡང་ཏེ་གནམ་མེད་ས་མེད་ཁེ་ཕན་ཅིག་དྲག་འདུག་ཟེར་ཞུ་དོ་ལགས། པེསཊ་འབད་ནི་འདི། ཏེ་ཨ་ནི་འབདཝ་ད་ལུ་པེསཊ་འབད་ཐངས་འདི་ཡང་ཏེ་ཨ་ནི་སྦེ་ཨིན་ལགས། ད་དེ་ལས་དེ་མ་ཚད་ཀྱི་ད་ང་བཅས་ཨ་ནི་པེསཊ་འདི་འབད་འོངམ་ད་ལུ་སྨོ་ལགས་ཀི་བོཌ་གི་ཐོག་ལས་ཡང་འབད་ནི་ཡོད་ཟེར་ཞུ་དོ་ལགས། ད་ཀི་བོཌ་གི་ཐོག་ལས་ག་དེ་སྦེ་འབད་དོ་ཡོདཔ་སྨོ་ཟེར་སླབ་ད་ལུ་ཀི་བོཌ་ནང་ལུ་ཀོན་ཊོལ་མནེམ་ཝི་འདུག་པ་སྨོ་ལགས། ཨ་ནི་ཝི་འདི་མནེམ་བཟུམ་ཅིག་འབད་བ་ཅིན་ཨ་ནི་སྦེ་མནེམ་བཟུམ་ཅིག་འབད་བ་ཅིན་ཀོན་ཊོལ་པ་ལཱས་ཝི་ཟེར་སླབ་འོང་པ་ལགས། ཏེ་ཨ་ནི་མནེམ་པ་ཅིན་ཏེ་ཨ་ནི་པེསཊ་འདི་ཏེ་ཨ་ནི་སྦེ་འོང་བཏུབ་ཟེར་ཞུ་དོ་ལགས། ཏེ་ཨ་ནི་ཏེ་དེ་མ་ཚད་ཀྱི་ཁོ་ར་གིས་ཨ་ནཱ་ལུ་འབད་བ་ཅིན་ཨ་ནཱ་ལུ་ཡང་ཤོར་སྦེ་འོང་མས་ན། པེསཊ་འདི་ཀོན་ཊོལ་ཏེ་དེ་ལས་ཝི་འདི་མནེམ་བཟུམ་ཅིག་འབད་བ་ཅིན་ཏེ་པེསཊ་འོང་ནི་ཨིན་ཟེར་ཁོ་གིས་ནཱ་ལུ་ཤོར་སྦེ་དེ་ལགས། ཏེ་ཨ་ནི་པེསཊ་འབད་ཐངས་འདི་ཨ་ནི་སྦེ་ཨིན་ཟེར་ཞུ་དོ་ལགས། ད་དེ་ལས་ཀཊ་དང་ཀོ་པི་གཉིས་འདི་ཁྱད་པར་ག་ཅི་ཡོད་ཟེར་ཞུ་བཟུམ་ཅིག་འབད་བ་ཅིན་ད་རུང་ཡང་བསྐྱར་ར་ཚར་ཞུ་བ་ཅིན་ལགས། ད་ཀཊ་འདི་འབདཝ་བཟུམ་ཅིག་འབད་བ་ཅིན་ད་ཨ་ནི་སྦེ་ཨིན་ལགས། ཀཊ་འདི་འབདཝ་བཟུམ་ཅིག་འབད་བ་ཅིན་ད་ཨ་ནི་སྦེ་རྐྱབ་ཅིན་ཁོ་ནཱ་ལས་ར་འཐོན་ཡར་སོ་སྨོ་ལགས། འདི་འབདཝ་ད་ལུ་ཀཊ་རྐྱབ་མི་གི་འདི་པེསཊ་འབད་བཏུབ་ག་ཟེར་བ་ཅིན་ཏེ་པེསཊ་འབད་བཏུབ་ཟེར་ཞུ་དོ་ལགས། ད་ཀཊ་རྐྱབ་བཞག་མི་འདི་ད་ཨ་ནི་བཟུམ་ཅིག་ནང་པེསཊ་འབད་ནི་ཨིན་པ་ཅིན་ཏེ་ཁོ་ཡང་བསྐྱར་ཨ་ནི་སྦེ་པེསཊ་འབད་བཏུབ་ཟེར་ཞུ་དོ་ལགས། ད་པེསཊ་འབད་ཐངས་འདི་ཡང་ཨ་ནི་ནང་ལས་འབད་བཏུབ་ལགས། ཨིན་པ་ག་ཤེས་ལགས། དེ་བཟུམ་སྦེ་ཨ་ནཱ་པེསཊ་གི་ཨོབ་ཤཱན་ཡོད་པ། ཏེ་པེསཊ་སི་པེ་ཤལ་ཟེར་འདུག། ཏེ་ཨ་ནི་ཚུ་ག་ར་ ནངས་པ་གི་ཚར་ཅིག་དཀྲོག་རྩིས་བལྟ་བ་ཅིན་ཏེ་དེའི་གྲས་ལས་ར་ད་རང་གི་ལཱ་དང་གཙོ་བོ་ལཱ་དང་འབྲེལ་དགོཔ་མས། ལཱ་དང་འབྲེལ་བ་ཅིན་ཏེ་དེ་ལས་ཏེ་ལེགས་ཤོམ་སྦེ་ཧ་གོ་ཚུགས་པས་ཟེར་ཞུ་དོ་ལགས། ད་དེ་ལས་དེ་ནང་ལས་གཅིག་འདི་ནི་ཁག་ཆེ་ཤོས་ཅིག་ནི་ཀི་ལིབ་བོཌ་ཟེར་མི་འདི་འདུག་ལགས། ད་ནི་ཀི་ལིབ་བོཌ་ཟེར་མི་འདི་ད་ནི་ཨོ་པཱན་རྐྱབ་སྦེ་བཞག་སྦེ་སྨོ་ལགས། ད་ང་གིས་ཨ་ནཱ་ལས་ད་ཡིག་ཆ་ཅིག་ད་དཀོན་མཆོག་གསུམ་ལ་ཕྱག་འཚལ་ལོ་ཟེར་ད་ནི་ཡིག་ཆ་ཅིག་ང་གིས་ཀོ་པི་རྐྱབ་མས་ལགས། ད་ང་ཀི་བོཌ་གི་ཐོག་ལས་ལག་ལེན་འཐབ་དོ་ལགས། ཀོན་ཊོལ་ཏེ་དེ་ལས་སི་ཀོ་པི་རྐྱབ་ཨིན་ལགས། ད་ནི་ཀོ་པི་རྐྱབ་ཚརཝ་ཅིག་ད་ང་ཨ་ནཱ་ལུ་དགོ་ནི་ཨིན་པ་ཅིན་ད་ནི་ཡི་གུ་འདི་ཀོ་པི་ཕར་ལས་ཀོ་པི་འབད་བཞག་མི་འདི་ཨ་ནཱ་ཤར་ཏེ་འོང་ལགས། ད་ཕར་ལས་ཀོ་པི་ག་དེམ་ཅིག་འབདཝ་མ་འདྲཝ་ག་དེམ་ཅིག་འབདཝ་ག་ར་ཨ་ནཱ་ལུ་ཏེ་ཤར་འོངམ་མས་ཟེར་ཞུ་དོ། མ་གཞི་གྱངས་ཁ་འདི་ཁལ་གཅིག་དེམ་ཅིག་བ་ལྷགཔ་གིས་ཨ་ནཱ་ལུ་སྡོད་མི་བཏུབ་པས། ད་འདི་གི་ཁེ་ཕན་འདི་ག་ཅི་ཡོད་ཟེར་བ་ཅིན་ད་ནི་ཀི་ལིབ་བོཌ་འདི་ཨོན་རྐྱབ་བཞག་སྦེ་ཏེ་ང་བཅས་ཀྱིས་ལཱ་འབདཝ་བཟུམ་ཅིག་འབད་བ་ཅིན་ཡི་གུ་ལ་ལུ་ཅིག་ལོག་ཅི་ལོག་ཅི་ར་འབྲི་དགོཔ་ཐོན་ནི་འདུག་པ་ལགས། ད་ཨ་ནི་འདི་བྲིས་སྡོད་མི་དགོ་པར་ཏེ་ཨ་ནཱ་ལས་བཙུགས་བཏུབ། ད་ཨ་ནི་སྦེ་ག་ཏེ་ཅིག་དགོ་དགོ་ཏེ་ཨ་ནཱ་ལས་མར་ཨ་ནི་སྦེ་བཙུགས་འབག་བཏུབ་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཀི་ལིབ་བོཌ་ཟེར་མི་འདི་གནམ་མེད་ས་མེད་ཁེ་ཕན་ཆེ་དྲགས་འདུག། ད་ཨ་ནཱ་དཔེར་ན་ཀི་ལིབ་བོཌ་འདི་ནང་ལུ་ད་ལྟོ་ཡི་གུ་གཅིག་བ་ལྷགཔ་གིས་འདྲ་བཤུས་རྐྱབ་རྐྱབ་མིན་འདུག་པ་སྨོ་ཤིག་ལགས། ད་ང་བཅས་ཀྱིས་ཨ་ནཱ་ལས་ད་ཡི་གུ་དག་པ་ཅིག་ད་རུང་ཡང་དཔེར་ན་ད་ཨ་ནཱ་ལས་མར་ཨ་ནེམ་ཅིག་ཏེ་ཀོ་པི་རྐྱབ། ད་རུང་ཨ་ནཱ་ལས་མར་ཨ་ནེམ་ཅིག་ཀོ་པི་རྐྱབ། ད་རུང་ཡང་ཨ་ནཱ་ལས་མར་སྦེ་ཨ་ནི་སྦེ་ད་ཡི་གུ་དག་པ་ཅིག་ཀོ་པི་རྐྱབ་སྟེ་སྨོ་ཤིག་ལགས། ད་ཨ་ནི་ག་ར་ནཱ་ཀི་ལིབ་བོཌ་ནང་ལུ་ཤར་ཏེ་འོང་ལགས། ནཱ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཨ་ནཱ་ལུ་ཡི་གུ་འདི་ད་ང་གིས་ཨ་ནི་དང་པམ་འདི་དགོ་ནི་ཨིན་པ་ཅིན་དང་པམ་འདི་གཉིས་པམ་འདི་དགོ་ནི་ཨིན་པ་ཅིན་གཉིས་པམ་རེ་རེ་སྦེ་རྐྱབ་བཏུབ་ལགས། ཏེ་འདི་མེན་པར་འབད་ཞིནམ་ལས་ག་ར་སྟབས་གཅིག་ཏུ་སྦེ་འདི་ནང་ལུ་པེསཊ་འབད་དགོ་རུང་འབད་བཏུབ་ཟེར་ཞུ་དོ། ད་ཨ་ནི་འབདཝ་ཅིན་ག་ར་ནཱ་སྟབས་གཅིག་ཏུ་སྦེ་ཀོ་པི་རྐྱབ་བཞག་བཞགཔ་ག་ར་ནཱ་སྟབས་གཅིག་ཏུ་སྦེ་ཏེ་འདི་ནང་ལུ་འཛུལ་ཐོན་ཡི་ཟེར་ཞུ་དོ་ལགས། ད་འདི་མེན་པར་འབད་ཞིནམ་ལས་ད་ང་གིས་ད་འདི་ཡི་གུ་ཨ་ནེམ་ཅིག་ནང་ལས་ཏེ་ཨ་ནི་རྐྱངམ་ཅིག་དགོ་ནི་ཟེར་བ་ཅིན་འདི་གུ་ནེམ་ཅིག་ཨ་ནི་རྐྱངམ་ཅིག་ཐོན་ཐོན་འོང་ལགས། ད་འདི་མེན་པར་སྦེ་ད་ང་གིས་ཨ་ནི་མཇུག་གི་འདི་དགོ་ནི་ཟེར་བ་ཅིན་ཏེ་མཇུག་གི་འདི་ད་ཨ་ནི་སྦེ་ཤར་འོང་བཏུབ་པས་ཟེར་ཞུ་དོ་ལགས། ད་ཨ་ནི་གནམ་མེད་ས་མེད་ང་བཅས་ལཱ་འབདཝ་ད་ལུ་ཏེ་སྟབས་བདེ་ཏོག་ཏོ་འདུག། ཏེ་ཨ་ནི་གི་སྦྱོང་བརྡར་ཅིག་ང་བཅས་གནང་ཚུགས་པ་ཅིན་སྤུས་དག་འདུག་ལགས། ད་དེ་ལས་ཕོར་མེཊ་པེན་ཊར་ཟེར་མི་འདི་ཨིན་ལགས། ད་ཕོར་མེཊ་པེན་ཊར་ཟེར་མི་འདི་གིས་ག་ཅི་འབད་དོ་ཡོདཔ་སྨོ་ཟེར་སླབ་ད་ལུ་དཔེ་བཟུམ་ཅིག་འབད་བ་ཅིན་ད་ང་གིས་ཨ་ནཱ་ལུ་ཡི་གུ་ཅིག་ཨ་ནི་སྦེ་བཟོ་སྨོ་ལགས། ད་བོལཌ་བཟོ་ཨན་ཌར་ལའིན་རྐྱབ། ད་དེ་ལས་ཡིག་གཟུགས་འདི་ཡང་ཁོ་ཨ་ཙི་ཅིག་གཞན་དང་ཕྱདཔ་ད་ལུ་ཏེ་ཁོ་སྦོམ་བཟོ་སྦེ་ད་ཨ་ནི་ཕོར་མེཊ་ཅིག་བཟོ་ཡི་སྨོ་ལགས། ཡི་གུ་གི་ཕོར་མེཊ་ཅིག་བཟོ་ཡི། ད་དེ་འབདཝ་ད་ལུ་ང་གིས་ཡི་གུ་གི་ཨ་ནི་ཕོར་མེཊ་འདི་ཨ་ནི་བཟུམ་ཅིག་ནང་ལུ་ཡང་ཏེ་དགོ་ནི་ཨིན་པ་ཅིན་ཏེ་ཨ་ནི་ཕོར་མེཊ་པེན་ཊར་འདི་ཏེ་ལག་ལེན་འདི་ཨ་ནི་ཁར་ལུ་ཏེ་དེ་ལས་འཐབ་ཨིན་པས་ཟེར་ཞུ་དོ། དཔེ་བཟུམ་ཅིག་འབད་བ་ཅིན་ད་ང་གིས་ཨ་ནི་འབདཝ་ཅིན་ཨ་ནི་སེ་ལེཀཊ་རྐྱབ། ཨ་ནི་ག་ར་བསྡམ་བཞག་སྦེ་ཏེ་ཕོར་མེཊ་པེན་ཊར་ནང་ལུ་འགྱོ། ད་ཨ་ནི་ཀོ་པི་རྐྱབ་འབག་པས་ལགས། ད་ཀོ་པི་རྐྱབ་འབག་ཚརཝ་ཅིག་ད་ང་གིས་ཨ་ནི་འདི་ཨ་ནཱ་བཟུམ་ཅིག་ནང་དགོ་ནི་ཨིན་པ་ཅིན་ད་ཨ་ནི་སྦེ་འབདཝ་ཅིན་ད་ཨ་ནི་ཁོ་ཨ་ནི་སྦེ་འབད་བཏུབ་པས་ཟེར་ཞུ་དོ་ལགས། ད་དེ་ལས་ཨ་ནི་ཕོར་མེཊ་པེན་ཊར་འདི་གུ་ལུ་ཏེ་ང་བཅས་ཀྱིས་ཨ་ནི་བཟུམ་ལེ་ཤ་ར་འབད་དགོཔ་ཡོད་པ་ཅིན་ད་ང་བཅས་ག་ཅི་འབད་དགོཔ་ཐོན་འོང་ཟེར་སླབ་པ་ཅིན་ད་ཨ་ནི་ཚར་རེ་ནང་ཚར་རེ་གདམ་ཁ་རྐྱབ་མི་དགོ་པས། ཏེ་དེ་ལས་ཁོ་ཐེངས་པོ་ཅིག་གདམ་ཁ་རྐྱབ་བཞག་སྦེ་ལོག་ཅི་ལོག་ཅི་ར་ཏེ་འབད་བཏུབ་ཡོད་ག་ཟེར་བ་ཅིན་ཡོད་ཡོད་ཟེར་ཞུ་དོ་ལགས། ད་དཔེ་བཟུམ་ཅིག་འབད་བ་ཅིན་ང་གིས་ཨ་ནི་ཨ་ནི་སྦེ་བཞག་སྨོ་ལགས། ད་ཨ་ནི་གུ་ཌབལ་ཀི་ལིཀ་རྐྱབ་པ་ཅིན་ཏེ་དེ་ལས་ད་ང་བཅས་ཀྱིས་ཡིག་ཆ་ག་དེམ་ཅིག་གུ་ལུ་ཁོ་བཀལ་དགོ་རུང་བཀལ་བཏུབ་པས། ཏེ་དེ་ལས་དེ་འོང་ལགས། ད་ཨིན་མས་ག་ཤེས་ལགས། ད་ད་ཅི་འབད་དོ་བཟུམ་འབད་བ་ཅིན་ཁོ་ཐེངས་པོ་ཅིག་ནང་ལུ་ཁོ་རྫོགས་ཡར་འོང་མས་ལགས། ད་ཨ་ནི་སྦེ་ཨིན་མས་ག་ལགས། ཨ་ནི་སྦེ་ཨ་ནི་སྦེ་ད་ང་བཅས་ག་དགོ་ས་ལས་ཕར་ཁོ་གིས་ཨ་ནི་ཕོར་མེཊ་པེན་ཊར་འདི་ལག་ལེན་འཐབ་ཞིནམ་ལས་ཏེ་དེ་ལས་ཨ་ནི་བཟུམ་བཟོ་བཏུབ་ཡོད་མས་ལགས། ད་དེ་ལས་མ་དགོ་པ་ཅིན་ཏེ་ཡར་གྱི་འདི་གུ་ཀི་ལིཀ་རྐྱབ་ཅིན་ཏེ་དེ་ལས་ད་རུང་ཧེ་མ་ག་ཨིནམ་སྦེ་སྡོད་འོང་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ད་ད་རིས་ཀྱི་འདི་ནང་ལུ་ང་བཅས་ཀྱིས་ཨ་ནི་གི་ཧང་ཐུག་གི་འདི་ག་ར་ཏེ་སྦྱོང་བརྡར་མདོར་བསྡུས་ཅིག་གནང་ཚར་ཡི་སྨོ་ལགས། ལགས་སོ། བཀའ་དྲིན་ཆེ་ལགས།